སྐུ་གཟུགས་བཟང་པོ་ལགས། ད་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་དེ་ནང་ལུ་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་ཁྲི་རབས་བཞི་པ་ཏེ་མཚུངས་མེད་ཆོས་ཀྱི་རྒྱལ་པོ་རྗེ་རིན་པོ་ཆེ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་མཛད་པ་རྟོགས་བརྗོད་འདི་ནཱ་ལས་མར་ཞུ་གེ་ཟེར་ཞུ་དོ་ལགས། ད་རྒྱལ་སྲས་བསྟན་འཛིན་རབ་རྒྱས་མཆོག་གི་རིགས་རུས་དང་འཁྲུངས་ཡུལ་འདི་ག་ཏེ་ལུ་འཁྲུངས་ནུག་ག་གི་རིགས་ལས་འཁྲུངས་ནུག་ཟེར་བ་ཅིན་རྒྱལ་སྲས་བསྟན་འཛིན་རབ་རྒྱས་མཆོག་གི་རིགས་རུས་འདི་དཔལ་ལྡན་འབྲུག་པ་ཆོས་རྗེ་གཙང་པ་རྒྱ་རས་ཀྱི་གདུང་བརྒྱུད་དྲི་མ་མེད་པ་ལས་མར་སྦེ་ཏེ་མཚུངས་མེད་སེང་གེ་གི་མཚན་ཅན་དགུ་ཟེར། ད་དེ་གུ་རིགས་གསུམ་རྣམ་སྤྲུལ་རིམ་པར་བྱོན་པའི་གི་ནང་ལས་འཇམ་དབྱངས་ཡེ་ཤེས་རིན་ཆེན་གྱི་སྲས་ཆུང་ཤོས་རྡོ་རྗེ་རབ་རྒྱས་ཀྱི་སྲས་ནང་སོ་རིན་ཆེན་བཟང་པོ་དང་དེ་གི་སྲས་རྣལ་འབྱོར་གྱི་དབང་ཕྱུག་བླ་མ་འབྲུག་པ་ཀུན་ལེགས། དེ་ལས་བླ་མ་འབྲུག་པ་ཀུན་ལེགས་མཆོག་དེ་ལས་ཁྲིད་གཞུང་སྟོདཔ་ཕྱག་མདའ་ནང་ལས་སྦེ་འབད་ཞིན་ན་མཁའ་འགྲོ་མ་མཚན་ལྡན་མ་ནོར་བུ་འཛོམས་ཟེར་མི་དེ་གསང་ཡུམ་སྦེ་བཞེས་པའི་གི་ཤུལ་གདུང་སྲས་གསང་བདག་དགའ་སྟོན་གྱི་རྣམ་སྤྲུལ་ངག་དབང་བསྟན་འཛིན་འཁྲུངས། དེ་ལས་ངག་དབང་བསྟན་འཛིན་དེ་གིས་ཏེ་ཐིམ་ཕུག་ཝང་གི་གཡུས་ཝང་བྱེ་མི་ཁྱུང་མཆུ་སྟེང་ཁ་ཟེར་ད་ལྟོ་ནཱ་གི་ད་གི་གུ་ལས་ཨིན་ལགས། ཏེ་ཨ་ནི་ཁ་ལས་མཁའ་འགྲོ་མ་བདེ་ཆེན་དཔལ་མོ་དེ་གསང་ཡུམ་སྦེ་བཞེས་ཏེ་སྦེ་སྲས་ཕ་ཇོ་འབྲུག་སྒོམ་ཞིག་པོ་གི་རྣམ་སྤྲུལ་རྟ་མགོ་ཆོས་རྗེ་ཚེ་དབང་བསྟན་འཛིན་འདི་འཁྲུངས་ནུག་ཟེར་ཞུ་ནི། དེ་ལས་རྟ་མགོ་ཆོས་རྗེ་ཚེ་དབང་བསྟན་འཛིན་དང་ཡུམ་ཏེ་ཁོ་གི་བཙུནམོ་ཕ་ཇོ་འབྲུག་སྒོམ་ཞིག་པོ་གི་སྲས་ཉི་མ་གི་གདུང་བརྒྱུད་ཐིམ་ཕུག་ལྕང་སྒང་ཁ་བླ་མའི་གི་སྲསམོ་དམ་ཆོས་བསྟན་འཛིན་མ་ལས་རྒྱལ་སྲས་བསྟན་འཛིན་རབ་རྒྱས་འདི་སྐུ་འཁྲུངས་ནུག་ཟེར་ཞུ་ནི། དེ་ནམ་འཁྲུངས་ནུག་ཟེར་བ་ཅིན་ཏེ་1638གནམ་ལོ་ས་རྟ་ཟླཝ་11པའི་གི་ཚེས་13ལུ་རྟ་མགོ་གི་གདན་ས་ནང་ལུ་སྦེ་སྐུ་འཁྲུངས་གནང་ནུག་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་འབྲུག་གི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་མཆོག་གི་གདུང་བརྒྱུད་རིགས་རུས་དང་འཁྲུངས་ཡུལ་འདི་ཨ་ནི་སྦེ་ཨིན་ཟེར་ཞུ་དོ་ལགས། ད་རྒྱལ་སྲས་བསྟན་འཛིན་རབ་རྒྱས་མཆོག་སྐུ་འཁྲུངས་པའི་གི་སྐབས་དེ་ལུ་དེ་སྒང་ཡབ་ཚེ་དབང་བསྟན་འཛིན་འདི་དཔལ་ལྡན་འབྲུག་པ་རིན་པོ་ཆེ་གི་ཕྱག་ཞུ་སྟེ་སྦེ་ཕར་ཐེད་གཞུང་ལས་ཕར་ལུ་གཟིགས་སྐོར་བྱོན་ཏེ་སྦེ་ཏེ་ས་གནས་དགའ་སེ་ལོག་ལུ་ཕེབས་ཏེ་ཡོད་ཟེར་མས་ལགས། ད་ལྟོ་དགའ་སེ་ལོག་ལུ་ཏེ་དགའ་སེ་མཚོ་གོངམ་འོག་མ་ཟེར་ས་གོ་ནང་ལས་ཕར་ཨིན་དོ་མས་ལགས། ཨ་ནི་སྒང་ལུ་ཏེ་ནཱ་དཔལ་ལྡན་འབྲུག་པ་རིན་པོ་ཆེ་གི་གདུང་སྐུ་འཁྲུངས་ཏེ་ཟེར་གནས་ཚུལ་འདི་དཔལ་ལྡན་འབྲུག་པ་རིན་པོ་ཆེ་དང་ཁོ་རའི་གི་ཡབ་ཚེ་དབང་བསྟན་འཛིན་འདི་དགའ་སེ་ལོག་ལུ་གཟིགས་སྐོར་སྦེ་བཞུགས་ས་ལུ་གནས་ཚུལ་འདི་ཕར་ལུ་སེམས་ལས་བརྟེན་ཏེ་སྦེ་སྲས་འཁྲུངས་པའི་གི་ལོ་རྒྱུས་འདི་ཚུ་ཧིང་སངས་ས་སྦེ་གསན་ཏེ་སྦེ་དཔལ་ལྡན་འབྲུག་པ་རིན་པོ་ཆེ་ཐུགས་མཉེས་ཏེ་སྦེ་ད་ང་བཅས་ར་དཔོན་གཡོག་གཉིས་ད་རིས་ཏེ་གནས་ཚུལ་བཟང་པོ་གོ་ཡི་གི་ཏེ་ཇ་ཅིག་བཏབ་སྟེ་སྦེ་རྟེན་འབྲེལ་གྱི་ཆེ་བ་ལུ་ཇ་ཅིག་འཐུང་ད་གེ་ཟེར་ཏེ་དེ་གི་སྐབས་དེ་ལུ་ཏེ་དེ་སྦེ་གསུངས་གནང་སྟེ་སྦེ་ཏེ་གསོལ་ཇ་འདི་བཞེས་སྦེ་ཕར་ལས་ཚུར་སྦེ་ཏེ་ལྕགས་རི་རྡོ་རྗེ་གདན་གྱི་ཁ་ཐུག་ལུ་ཏེ་བྱོན་ཡི་ཟེར་མས། དེ་སྒང་རྒྱལ་སྲས་འཇམ་དཔལ་རྡོ་རྗེ་དགུང་ལོ་8བཞེས་ཏེ་སྦེ་ཏེ་བཞུགས་ཏེ་ཡོད་ཟེར་མས། དེ་ལས་ཕར་ལས་ཚུར་སྦེ་ཏེ་ཚུར་བྱོན་ཏེ་སྦེ་ཏེ་རྒྱལ་སྲས་བཞུགས་ས་ལུ་ཏེ་ཕྱག་ཞུ་སྟེ་སྦེ་ཡོད་མི་དེ་སྒང་རྟོགས་ལྡན་པ་ཅིག་ཡོད་ཟེར་མས། རྟོགས་ལྡན་པ་ཅིག་ཏེ་མཚན་ཞུ་བ་ལུ་བཏང་ཡི་ཟེར། སྲས་འཁྲུངས་རབས་ལས་བརྟེན་ཏེ་སྦེ་རྒྱལ་སྲས་བསྟན་འཛིན་རབ་རྒྱས་འཁྲུངས་ཏེ་ཡོད་པའི་གནས་ཚུལ་གོ་ནི་དེ་གིས་ཏེ་དེ་གི་མཚན་ཞུ་བ་བཏངམ་ད་ལུ་ཏེ་མཚན་གྱི་སྒྲ་ཏེ་ཕར་མཚན་དང་སྒྲ་དེ་སྦེ་བསྟན་འཛིན་ཟེར་མི་ཅིག་གནང་སྟེ་ཡོད་ས་ཅི་རུང་རྟོགས་ལྡན་པ་དེ་ལོག་འོངམ་ད་ལུ་ཁོ་ཏེ་དུམ་གྲ་ཆབ་ཆུ་བཞེས་མི་ཅིག་ཨིན་དོ་མས་ལགས། ཆང་གིས་ར་བཟི་སྟེ་སྦེ་བསྟན་འཛིན་ཅིག་ལས་བརྒལ་ཏེ་སྦེ་ཏེ་ད་ལོག་ཚུར་ཏེ་མཚན་བཞེས་མི་གི་སྒྲ་རོ་དེ་བཅོ་མ་ཚུགས་པར་དེ་སྦེ་ཏེ་ལུས་སོ་ནུག་ཟེར་ཨིན་མས་ལགས། དེ་ལས་ཡབ་ཚེ་དབང་བསྟན་འཛིན་གདན་ས་ལུ་ལོག་ཕེབས་ཏེ་སྦེ་འབད་ཞིན་ན་དེ་ལས་སྲས་འཁྲུངས་པའི་གི་འཁྲུངས་སྟོན་འདི་ཚུ་ཏེ་ང་བཅས་ར་བཀའ་སྲུང་འདི་ཚུ་ལུ་གཏང་རག་འདི་ཚུ་གནང་སྟེ་སྦེ་དཔལ་ལྡན་འབྲུག་པ་རིན་པོ་ཆེ་གི་ཞབས་ས་ལུ་ཏེ་ཕྱག་དབང་བཅརཝ་ད་ལུ་དཔལ་ལྡན་འབྲུག་པ་རིན་པོ་ཆེ་ཡང་དཔལ་ལྡན་འབྲུག་པའི་གི་གདུང་བརྒྱུད་བྱུང་མི་དེ་གིས་ངེའི་བསམ་པ་རྫོགས་ཅི་ཟེར་ཐུགས་གནམ་མེད་ས་མེད་མཉེས་ཏེ་དར་དང་བྱིན་རླབས་འདི་ཚུ་གནང་སྟེ་སྦེ་འབད་ཞིན་ན་དེ་ལས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡུམ་ལུ་ད་ཁྱོད་ཀྱིས་ག་དེ་དྲག་དྲག་སྦེ་ཏེ་བདག་འཛིན་འབད་དེ་སྦེ་ཏེ་ག་དེ་ཟབ་ས་ཅིག་ཁྱོད་ཀྱིས་བདག་འཛིན་འབད་དེ་སྦེ་འབད་དགོ་ཟེར་གྱི་བཀའ་སློབ་འདི་ཚུ་དཔལ་ལྡན་འབྲུག་པ་རིན་པོ་ཆེ་གིས་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡུམ་ལུ་དེ་སྦེ་བཀའ་གནང་ཡི་ཟེར་ཨིན་མས་ལགས། ད་ཨ་ནི་འབདཝ་ད་ཞོར་ཁ་ལུ་དུམ་གྲ་ཅིག་ཞུ་བ་ཅིན་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡུམ་ལྕང་སྒང་ཁ་བླ་མའི་གི་སྲསམོ་ཏེ་དམ་ཆོས་བསྟན་འཛིན་མ་ཟེར་མི་འདི་ཧེ་མ་དཔལ་ལྡན་འབྲུག་པ་རིན་པོ་ཆེ་གིས་ཁོ་རའི་གི་གསང་ཡུམ་དང་པ་སྦེ་བཞེས་ཏེ་སྦེ་སྲས་འཁྲུངས་མ་བཏུབ་ལས་བརྟེན་ཏེ་སྦེ་ཏེ་ལོག་ རྟ་མགོ་ཆོས་རྗེ་ཚེ་དབང་བསྟན་འཛིན་ལུ་གནང་གནངམ་ཅིག་ཨིན་པས་ཟེར་ཞུ་ནི། ཏེ་ཨ་ནི་གནང་སའི་གི་ཤུལ་ཤུལ་ལུ་རྟ་མགོ་ཆོས་རྗེ་ལས་དཔལ་ལྡན་འབྲུག་པའི་གི་གདུང་འཁྲུངས་ནི་འདི་གིས་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་ཁོ་ར་ཐུགས་མཉེས་པའི་གི་ཁར་ལུ་དེ་ལས་ཏེ་དམ་ཆོས་བསྟན་འཛིན་འདི་ལུ་ཁྱོད་ཀྱིས་སྲས་ལེགས་ཤོམ་སྦེ་བདག་འཛིན་འཐབ་དགོ། ག་དེ་དྲག་དྲག་སྦེ་འབད་དགོ། ག་དེ་ཟབ་ཟབ་འབད་དགོ་ཟེར་བའི་གི་བཀའ་སློབ་གནང་དགོ་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་པས་ཟེར་ཞུ་ནི། དང་པ་གཅིག་གིས་དཔལ་ལྡན་འབྲུག་པའི་གི་གདུང་སྲས་འཁྲུངས། གཉིས་པ་ཟེརཝ་ད་ལུ་ཏེ་ང་བཅས་ར་འབད་བ་ཅིན་ཏེ་ཁོ་རའི་གི་གསང་ཡུམ་སྒྲུབ་ཅིག་འབད་ནི་འདི་གིས་དེ་ཚུ་མ་བཏུབ་བཏུབ་སྦེ་བཀའ་སློབ་འདི་ཚུ་དེ་སྦེ་གསུངས་གནང་ནུག་ཟེར་ཞུ་ནི། དེ་ལས་རྒྱལ་སྲས་བསྟན་འཛིན་རབ་རྒྱས་མཆོག་དགུང་ལོ་4་ལས་སྐུ་ཡོན་དང་པ་འདི་ར་ཏེ་ཡུམ་དམ་ཆོས་བསྟན་འཛིན་མོ་ར་གིས་སྦེ་འབད་ཞིན་ན་བཀའ་བསྐུལ་ལས་འགོ་བཙུགས་ཏེ་སྦེ་ཕུལཝ་ད་ཏེ་དེ་ཚུ་ཏེ་སྟབས་བདེ་ཏོག་ཏོ་སྦེ་དཀའ་ངལ་ག་ནི་མེད་པར་ཏེ་སྲས་རྒྱལ་སྲས་བསྟན་འཛིན་རབ་རྒྱས་དགུང་ལོ་4་ལས་ར་ཏེ་དེ་སྦེ་མཁྱེན་ཚུགསཔ་སྦེ་མཛད་དེ་གནངམ་མ་ཚད་དེ་ལས་ཡབ་ཚེ་དབང་བསྟན་འཛིན་ཁོ་ར་ལས་ཏེ་དབང་ཆོས་འདི་ཚུ་དཔལ་ལྡན་འབྲུག་པའི་གི་དབང་དང་ཆོས་འདི་ཚུ་ག་ར་ཏེ་མ་བཏུབ་བཏུབ་སྦེ་ཁོ་ར་ལུ་དེ་སྦེ་གནང་ཡི་ཟེར་ཨིན་པས་ལགས། ཏེ་མ་བཏུབ་བཏུབ་སྦེ་དེ་སྦེ་གནང་བཞུགས་བཞུགས་པ་ར་དགུང་ལོ་4་ལས་གནང་ནི་འགོ་བཙུགས་བཙུགསཔ་ཨིན་མས་པ་སྨོ་ཤིག་ལགས། ཏེ་དབང་ཆོས་འདི་ཚུ་ཡབ་ཁོ་ར་གིས་གནང་སྟེ་བཞུགས་བཞུགས་པ་ར་ཏེ་རྒྱལ་སྲས་འདི་དགུང་ལོ་6་བཞེས་བཞེས་ཟེར་མས། ཏེ་ལོ་4་ལས་འགོ་བཙུགས་ཏེ་སྦེ་དེ་སྦེ་ཏེ་གནང་བཞུགས་ཏེ་སྦེ་ལོ་2་ཀྱི་རྒྱབ་ལས་ཏེ་ད་ལས་ཡབ་ཚེ་དབང་བསྟན་འཛིན་ཏེ་སྐུ་ཚེ་མ་བརྟན་མ་སྦེ་ཏེ་དགུང་ལོ་བགྲེས་ཏེ་ཡབ་དགོངས་པ་རྫོགས་རནམ་ཁར་ལུ་ཏེ་ཡུམ་མ་སྨད་འདི་ཚུ་ཞབས་དྲུང་རིན་པོ་ཆེ་གི་སྐུ་མདུན་ལུ་བཅར་ཏེ་སྦེ་ཏེ་བཅུད་གཏམ་འདི་ཚུ་ང་བཅས་འབད་བ་ཅིན་གཏམ་བཞག་ཁ་ཆེམས་འདི་ཚུ་ཏེ་ཡབ་ཁོ་ར་གིས་དེ་སྦེ་ཞུ་ཡི་ཟེར་མས། ཁོ་ར་ཏེ་ཨ་ནི་ཞུ་སྦེ་འབད་ཞིན་ན་དེ་ལས་ཁོ་ར་གཤགས་སོ་ཡི་ཟེར། དེ་སྒང་ཏེ་གཤགསཔ་ད་ལུ་ཏེ་གནམ་མེད་ས་མེད་ཏེ་ཁོ་ར་གིས་ད་ཁོང་མ་བུ་གཉིས་ཀྱི་སྐོར་ལས་ཏེ་ག་ཅི་ར་འབད་དགོ་རུང་དཔལ་ལྡན་འབྲུག་པ་རིན་པོ་ཆེ་ཁྱོད་ར་གིས་མཁྱེན་ཟེར་ཨ་ནི་བཟུམ་མའི་གི་བཅུད་གཏམ་འདི་ཚུ་མཛད། ཏེ་གཏམ་བཞག་འདི་ཚུ་ཞུ་སྦེ་ཏེ་ཁོ་རའི་ཁ་ཆེམས་སྦེ་ཞུ་ཞུཝ་ཨིན་པས་ཟེར་ཞུ་ནི། དེ་ལས་རྒྱལ་སྲས་རིན་པོ་ཆེ་འདི་དགུང་ལོ་8་བཞེས་བཞེས་ནུག་ལགས། དགུང་ལོ་8་བཞེསཔ་ད་དཔལ་ལྡན་འབྲུག་པ་རིན་པོ་ཆེ་གིས་གྲྭ་ཚང་གི་སྡེ་ནང་ལུ་ཏེ་བཙུགས་ཏེ་གནང་། ཏེ་དབུ་སྐྲའི་སྐྲ་ཕུད་འདི་ཚུ་ཁོ་ར་གིས་བཞེས། མཚན་ངག་དབང་བསྟན་འཛིན་རབ་རྒྱས་ཟེར་དེ་སྦེ་གནང་སྟེ་སྦེ་ཏེ་རྗེ་མཁན་ཁྲི་རབས་དང་པ་དེ་སྒང་པད་དཀར་འབྱུང་གནས་སྦེ་བཞུགས་བཞུགསཔ་མས་ལགས། པད་དཀར་འབྱུང་གནས་དང་རྗེ་བསྟན་འཛིན་ལྷུན་གྲུབ་དབུ་མཛད་བཀའ་བརྒྱུད་པ་འདི་ཚུ་ལས་ཏེ་སློབ་དཔོན་སྦེ་བསྟེན་བཅུག་སྟེ་སྦེ་ཁོང་སློབ་དཔོན་སྦེ་བསྐོས་ཏེ་སྦེ་སྐུ་ཡོན་འདི་ཚུ་རིམ་པ་བཞིན་དུ་སྦེ་དེ་སྦེ་བཞེས་བཅུག་ནུག་ཟེར་ཞུ་ནི། དེ་ལས་རྒྱལ་སྲས་རིན་པོ་ཆེ་བསྟན་འཛིན་རབ་རྒྱས་འདི་ལུ་དཔལ་ལྡན་འབྲུག་པ་རིན་པོ་ཆེ་མཆོག་གིས་ཐུགས་ཀྱི་བརྩེ་བ་གནམ་མེད་ས་མེད་གཟིགས་ཏེ་སྦེ་དགེ་བསྙེན་དང་དགེ་ཚུལ་གྱི་སྡོམ་པ་འདི་ཚུ་གནངམ་མ་ཚད་ཁོ་ར་ག་ཏེ་བྱོན་ས་ལུ་ཆོས་ཕྱོགས་ཀྱི་མཛད་པ་འདི་ཚུ་ནང་ལུ་ཏེ་ཁོ་འཁྱིད་དེ་སྦེ་དེ་སྦེ་ཏེ་མཛད་དེ་སྦེ་གནང་ཡི་ཟེར་མས། དོ་རུང་དབང་ལུང་དང་བཀའ་ཆོས་གསུང་ཆོས་འདི་ཚུ་ག་ཅི་ར་གནང་སྟེ་འབད་ས་ཅི་རུང་ཕྱག་ཞུ་འཁྱིད་དེ་སྦེ་བཞག་ཞིན་ན་སྦེ་ཏེ་ཁོ་ར་ཡང་ཆོ་ག་གྱལ་ཁར་བཞག་སྟེ་སྦེ་ཏེ་དེ་སྦེ་མཛད་བཅུག་ཅི་ཟེར་མས། དེ་སྒང་ཏེ་སྤ་རོ་ལུ་ཏེ་དཔོན་སློབ་རིག་འཛིན་སྙིང་པོ་གིས་ཏེ་དགོངས་འདུས་རིལ་སྒྲུབ་དང་སྤུ་ན་ཁ་ལུ་ཞབས་དྲུང་རིན་པོ་ཆེ་གིས་བདེ་མཆོག་དོན་གྲུབ་གནང་ས་འདི་ཚུ་ནང་ཡང་ཏེ་ཁོ་འཁྱིད་དེ་སྦེ་ཏེ་དེ་ཆོ་ག་གི་གྱལ་ཁར་གཏོགས་བཅུག་སྟེ་སྦེ་ཁོ་དགུང་ལོ་8་ལས་ར་ཨ་ནི་བཟུམ་མའི་གི་སྦྱང་བ་འདི་ཚུ་མཛད་བཅུག་ཅི་ཟེར་མས། ཚར་གཅིག་འབདཝ་ད་དཔལ་ལྡན་འབྲུག་པ་རིན་པོ་ཆེ་གིས་རྒྱལ་སྲས་རིན་པོ་ཆེ་འཇམ་དབྱངས་དཀར་པོ་གི་ཡི་དམ་གྱི་ལྷ་སྐལ་ལུ་གནང་ཞིནམ་ལས་སྦེ་འབད་ཞིན་ན་སྡེ་པ་དབུ་མཛད་ལུ་ད་ང་ར་ཕྱག་ལཱ་མང་སྟེ་སྦེ་ཏེ་དལ་ཁོམ་ཅིག་མི་ཐོབ་པས་ཟེར། ཁྱོད་ཀྱིས་ཏེ་ཡར་མདོ་སྡེ་ནང་གི་ངེ་གི་སྲས་ཏེ་བུ་འདི་ཚུ་ལུ་ཏེ་ཆོ་ག་གི་ཕྱག་ལེན་འདི་ཚུ་དང་སློབ་སྦྱོང་འདི་ཚུ་མ་བཏུབ་བཏུབ་སྦེ་ཁྱོད་ཀྱིས་ཏེ་འབད་ཕུལ་དགོ་ཟེར། བསྐུལ་མ་འབད་དགོ་ཟེར། ཁྱོད་ཀྱིས་དྲན་གསོ་འབད་དེ་སྦེ་ཏེ་དེ་གོ་མཛད་དགོ་སྨ་རེ་ཟེར་ཏེ་དེ་སྦེ་དཔལ་ལྡན་འབྲུག་པ་རིན་པོ་ཆེ་ཁོ་ར་གིས་དེ་སྦེ་གསུངས་གནང་ཡི་ཟེར་མས། སྡེ་པ་དབུ་མཛད་ལུ། དེ་གི་སྐབས་དེ་ལུ་ཏེ་ཉེ་འཁོར་གྱི་མཐུན་རྐྱེན་ག་ཅི་ར་དགོ་རུང་ཏེ་ནཱ་ངེ་གི་ཕྱག་མཛོད་ནང་ལས་ཏེ་འབག་སྟེ་སྦེ་སོང་ཟེར། ཁྱེད་ཀྱིས་བདག་འཛིན་ག་དེ་ག་དེ་དྲག་དྲག་སྦེ་བདག་འཛིན་འཐབ་སྟེ་སྦེ་སྐུ་ཡོན་འདི་ཚུ་མ་བཏུབ་བཏུབ་སྦེ་ངེ་གི་སྲས་ཏེ་གཉིསཔོ་འདི་ལུ་དེ་སྦེ་ཕུལ་དགོ་ཟེར། སྲས་གཉིས་ཟེར་ཁོ་རའི་སྲས་འཇམ་དཔལ་རྡོ་རྗེ་དང་དེ་ལས་རྟ་མགོ་ཆོས་རྗེ་ཚེ་དབང་བསྟན་འཛིན་གྱི་ཏེ་གདུང་སྲས་རྒྱལ་སྲས་བསྟན་འཛིན་རབ་རྒྱས་ཏེ་གཉིས་ཆ་ར་སྲས་ཏེ་གཅིག་ཁོ་རའི་གི་སྲས་ངོ་མ་ཨིན་པས། གཅིག་ཡབ་ཚེ་དབང་བསྟན་འཛིན་གྱི་སྲས་ཏེ་ཁོ་རའི་གི་གསང་ཡུམ་སྒྲོལ་ལྕང་སྒང་ཁ་བླ་མའི་གི་སྲསམོ་དམ་ཆོས་བསྟན་འཛིན་མ་ལས་འཁྲུངས་མི་གི་རྒྱལ་སྲས་བསྟན་འཛིན་རབ་རྒྱས་ཏེ་ཨ་ནི་སྲས་གཉིསཔོ་འདི་ཅོག་ར་གཅིགཔ་སྦེ་མཛད་དགོ་ཟེར། མཐུན་རྐྱེན་འདི་ཚུ་ཁོ་རའི་ཕྱག་མཛོད་ནང་ལས་ག་དགོཔ་འབག་ཟེར། ཁྱེད་ཀྱིས་ཅི་བྱེད་ཕངས་ཕངས་སྦེ་ག་དེ་དྲག་དྲག་བདག་འཛིན་འབད་དེ་སྦེ་སྐུ་ཡོན་ཚུ་ལེགས་ཤོམ་སྦེ་ཏེ་ཕུལ་དགོ་ཟེར་ཨ་ནི་བཟུམ་གྱི་བཀའ་སློབ་གནང་ནུག་ཟེར་ཨིན་མས། དེ་སྒང་རྒྱལ་སྲས་མཆོག་གོང་ས་སྐྱབས་མགོན་དཔལ་ལྡན་འབྲུག་པ་རིན་པོ་ཆེ་སྐུ་མཚམས་ལུ་མ་བཞུགས་ཅིག་ཁར་ལུ་ཏེ་ཞལ་མཇལ་བར་བཅར་ནི་སྦེ་ཞུཝ་ད་ལུ་དཔལ་ལྡན་འབྲུག་པ་རིན་པོ་ཆེ་སྐུ་གཟུགས་མ་བདེ་བར་སྦེ་ཏེ་བཞུགས་རུང་རྒྱལ་སྲས་ལུ་ཏེ་ཞལ་འཛུམ་རྣམ་པར་དཀར་བའི་གི་ཏེ་མཇལ་འཕྲད་ཅིག་དེ་སྦེ་གནང་ཡི་ཟེར་མས། ཏེ་ཡུན་རིང་གི་བཀའ་སློབ་ཟབ་མོ་གནང་མི་འདི་ཏེ་མཇལ་འཕྲད་གནང་སྟེ་སྦེ་ཡུན་རིང་སྦེ་ཏེ་དེ་སྦེ་གསུང་གནང་མི་འདི་ཚུ་དཔལ་ལྡན་འབྲུག་པ་རིན་པོ་ཆེ་ཞལ་མཇལ་ནི་གི་མཐའ་མ་སྦེ་ཏེ་ཅིག་དེ་སྦེ་བྱུང་ཡི་ཟེར། ཞལ་མཇལ་ནི་དེ་ལས་ནཱ་ལས་ཕར་མཇལ་མ་ཚུགས་ནི་གི་གདོང་ཁ་ཨིན་མས་ལགས། དེ་སྒང་རྒྱལ་སྲས་མཆོག་དེ་སྒང་ལས་དགུང་ལོ་14བཞེས་ཆི་ནུག་ལགས། དགུང་ལོ་14བཞེས་ཏེ་སྦེ་ཏེ་དེ་གི་ཤུལ་ལས་རྒྱལ་སྲས་མཆོག་དཔལ་ལྡན་འབྲུག་པ་རིན་པོ་ཆེ་གི་ཞལ་མཇལ་ནི་ཐོབ་ནི་གི་ཏེ་གོ་སྐབས་འདི་ད་ཨ་ནི་མཇུག་བཟུམ་ཅིག་སྦེ་ཨིན་པས་ལགས། ཏེ་ཨ་ནི་འབད་ནི་འདི་གིས་རྒྱལ་སྲས་མཆོག་གིས་དཔལ་ལྡན་འབྲུག་པ་རིན་པོ་ཆེ་ཏེ་ཞལ་མཇལ་ནི་ཐོབ་ནི་མེད་པའི་གི་ཏེ་ཁོ་ང་བཅས་ར་འབད་བ་ཅིན་ཁོ་མཇལ་དགོ་མནོ་བའི་གི་དྲན་པའི་གི་ཤུགས་ཀྱིས་སྦེ་འབད་ཞིན་ན་ཏེ་ང་བཅས་ར་བཞེས་རུང་བཅུད་མེད་གཟིམ་རུང་ཏེ་གཟིམ་མ་ཚུགས་པར་སྦེ་ཏེ་གནས་མེད་པར་སྦེ་དེ་སྦེ་བཞུགས་གནང་ཡི་ཟེར་མས། དེ་སྒང་སྡེ་པ་དབུ་མཛད་དང་ཆོས་རྗེ་ལ་སྔོན་པ་གི་ཏེ་ཐུགས་ཀྱི་རེ་བ་འདི་འབད་བ་ཅིན་དཔལ་ལྡན་འབྲུག་པ་རིན་པོ་ཆེ་སྐུ་མཚམས་ལུ་བཞུགསཔ་ད་སྡེ་པ་དབུ་མཛད་ལུ་མདོ་སྡེ་ནང་གི་སྲས་གཉིསཔོ་འདི་རྒྱལ་སྲས་བསྟན་འཛིན་རབ་རྒྱས་དང་སྲས་འཇམ་དཔལ་རྡོ་རྗེ་གཉིསཔོ་འདི་ང་རའི་གི་བུ་འཇམ་དཔལ་རྡོ་རྗེ་དང་དབྱེ་བ་ག་ནི་མེད་པའི་གི་ཁྱེད་ཀྱིས་ཏེ་བདག་འཛིན་འབད་ཞིན་ན་ཏེ་ཁྱེད་ཀྱིས་སྐུ་ཡོན་འདི་ཚུ་ཕུལ་དགོ་ཟེར་བཀའ་གནང་སྟེ་སྦེ་ཏེ་ཡར་ལྟག་ལས་མར་དེ་སྦེ་གསུངས་བཞག་ཡི་པ་སྨོ་ཤིག། ཏེ་ཨ་ནི་སྦེ་ཡོད་ནི་འདི་གིས་དཔལ་ལྡན་འབྲུག་པ་རིན་པོ་ཆེ་ཁོ་རའི་གི་རྒྱལ་ཚབ་ལུ་ཏེ་དགོངས་པ་གཏད་དེ་སྦེ་གནང་བཞིན་དུ་རྒྱལ་སྲས་ཁོ་རའི་གི་མནལ་ལམ་ནང་ལུ་ཡང་ཏེ་དེ་སྦེ་ར་ཏེ་བརྡ་དོན་འདི་ཚུ་བྱོན་ཡི་ཟེར་མས། དེ་སྒང་ལས་ཁོ་དགུང་ལོ་14བཞེས་ཞིནམ་ལས་འདི་གིས་རྒྱལ་སྲས་བསྟན་འཛིན་རབ་རྒྱས་ཁོ་རའི་གི་མནལ་ལམ་ནང་ཡང་བརྡ་དོན་ཚུ་དེ་སྦེ་ར་བྱུང་གནང་ཡི་ཟེར། དེ་འབད་ནི་འདི་གིས་སྡེ་པ་དབུ་མཛད་ཀྱིས་དཔལ་ལྡན་འབྲུག་པ་རིན་པོ་ཆེ་སྐུ་མཚམས་ལུ་བཞུགསཔ་ད་གནང་མི་གི་བཀའ་རྒྱ་འབྲུག་གཞུང་ལྷན་རྒྱས་འཐུས་མི་ཡོངས་ལུ་གསལ་བསྒྲགས་ཅིག་གནང་གནངམ་ཨིན་པས་ལགས། དཔལ་ལྡན་འབྲུག་པ་རིན་པོ་ཆེ་གིས་རྒྱལ་སྲིད་ཀྱི་སྐོར་ལས་བཀའ་གནང་མི་འདི་ཚུ་ཡང་ད་རིས་ནངས་དམངས་ཁར་ར་ཏེ་བཀའ་བཀྱོན་གནང་ཡི་ཟེར་ཏེ་བཀའ་བཀྱོན་པ་ཨིན་ཟེར་དེ་སྦེ་བཀའ་བཀྱོན་གནང་ཡི་ཟེར་ཨིན་མས་ལགས། དེ་སྒང་བཀའ་ག་དེ་སྦེ་བཀྱོན་གནང་ནུག་ཟེར་བ་ཅིན། དུས་ཨ་རྟག་ར་རྒྱལ་སྲིད་ཀྱི་ཐོག་ལུ་ཏེ་ང་བཅས་ཀྱིས་ཏེ་ག་འབད་མི་འདི་ང་བཅས་ཀྱིས་མཐུན་རྐྱེན་ཚུ་ཚངམ་སྦེ་ཕུལ་ཏེ་སྦེ་བདག་འཛིན་ག་ཅི་དེ་མཛད་དེ་ཏེ་སྐུ་ཡོན་འདི་ཚུ་མ་བཏུབ་བཏུབ་སྦེ་ཏེ་ཕུལ་ཞིན་ན་དཔལ་ལྡན་འབྲུག་པའི་གི་ཏེ་བསྟན་པའི་གི་ཞབས་ཕྱི་ཞུ་སྟེ་སྦེ་འགན་ཁག་འབག་ཚུགསཔ་སྦེ་བཟོ་དགོ་ཟེར་བའི་གི་ལོ་རྒྱུས་འདི་ཚུ་ཏེ་བཀའ་འདི་ཚུ་དེ་སྦེ་གནང་གནངམ་ཨིན་པས། ཨ་ནི་གི་སྐབས་དེ་ལུ་དུས་ཨ་རྟག་ར་རྒྱལ་སྲིད་ལུ་ཐུགས་ཀྱི་གཏིང་ལས་ར་ཤ་ཚ་བའི་གི་བཀའ་སློབ་དང་ཏེ་འཕྲལ་ལུ་མཁོ་བའི་གི་མཐུན་རྐྱེན་ཏེ་དགོཔ་ག་ཅི་ཐོན་མི་འདི་ཚུ་ག་ཅི་དགོ་རུང་སྡེ་པ་དབུ་མཛད་ཀྱིས་ཏེ་གནང་སྟེ་སྦེ་དེ་སྦེ་མཛད་གནང་རུང་སྡེ་པ་དབུ་མཛད་ཀྱིས་ཕྱི་ནང་གི་ཁྲིམས་དམ་དྲགས་པའི་གི་ཁར་ཏེ་སྒྲིག་ཁྲིམས་འདི་ཚུ་དམ་ཏོག་ཏོ་སྦེ་ཕུལ་ཕུལཝ་ཨིན་པས་ལགས། ཁོང་ཏེ་ང་བཅས་ར་འབད་བ་ཅིན་ཏེ་སྤྱི་ཁྱབ་ཆེཝ་བཟོ་ནི་གི་མགུ་ཐོནམ་བཟོ་ནི་གི་དོན་ལུ་དེ་སྒང་རྒྱལ་སྲིད་ལུ་ཏེ་ཡོན་ཏན་སློབ་སྦྱོང་གི་ཏེ་གཞི་འདི་ཚུ་ཡང་མ་བཏུབ་བཏུབ་སྦེ་ཚ་དྲག་གི་སྒོ་ལས་སྦེ་ཕུལ། རྒྱལ་སྲས་མཆོག་ནམ་ཡང་ཐུགས་སྐྱིད་ཏོང་ཏོ་སྦེ་བཞུགས་ནི་མ་ཐོབ་ཟེར་ཨིན་མས་ལགས། སྒྲིག་ཁར་བྱོན་དགོ་པས། སྐུ་ཡོན་གསན་དགོ་པས། བཞེས་དགོ་པས་སྦེ་ཏེ་ག་དེ་སྦེ་ར་འབད་རུང་ནང་ན་ལས་དེ་སྒང་དཔལ་ལྡན་འབྲུག་པ་རིན་པོ་ཆེ་གིས་ཏེ་མ་བཏུབ་བཏུབ་སྦེ་བཀའ་གནང་སྟེ་ཡོད་ནི་འདི་གིས་ཏེ་ཁོང་གིས་འདི་ཚུ་ཏེ་ཨ་ནི་སྦེ་ཏེ་སྡེ་པ་དབུ་མཛད་ཀྱིས་ཏེ་མ་བཏུབ་བཏུབ་སྦེ་ཏེ་ཕར་སྐུ་ཡོན་འདི་ཚུ་ཕུལ་བའི་སྐབས་ལུ་སྒྲིག་ཁྲིམས་ཚུ་ཡང་ཏེ་ཁོང་གོང་མའི་གི་སྲས་ཨིན། དཔལ་ལྡན་འབྲུག་པའི་གདུང་བརྒྱུད་ཨིན་ཟེར་སྒྲིག་ཡང་ཏོག་ཏོ་སྦེ་མ་བཞག་པར་སྦེ་ལོག་ཤུལ་ཤུལ་ཁོང་གིས་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་དཔལ་ལྡན་འབྲུག་པའི་གི་བསྟན་པ་འདི་ནང་ལུ་ཏེ་ཕྱག་ཕྱི་ཞབས་ཏོག་ཁོང་གིས་ཞུ་ནི་གི་འགན་ཁག་འབག་དགོ་ནི་འདི་གིས་དེ་སྦེ་མཛད་གནང་གནངམ་ཨིན་པས་ཟེར་ཞུ་ནི། དེ་ལས་ལོ་དག་པ་ཅིག་ལས་སྡེ་པ་དབུ་མཛད་ཞིང་ལུ་ཕེབས་ཏེ་སྦེ་རྒྱལ་ཚབ་འདི་ཏེ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་བྱོན་ཞིནམ་ལས་ཚུར་བཀའ་ཁྲིམས་འདི་ཚུ་ཧེ་མ་བཟུམ་སྦེ་མེན་པར་ཨ་ཙི་ཅིག་ཏེ་དཔལ་ལྡན་འབྲུག་པའི་གི་གདུང་བརྒྱུད་ཨིན་ཟེར་ཁོང་ཏེ་གོངམ་ཨིན་ཟེར་མནོ་ཨ་ཙི་ཅིག་ཏེ་ཡང་སུ་ཅིག་སྦེ་གནང་གནངམ་ཨིན་ཟེར་མས། དེ་སྦེ་གནངམ་ལས་བརྟེན་ཏེ་སྦེ་ཧེ་མ་གི་སེམས་མགུ་དོག་པའི་གི་རྣམ་པ་འདི་ཚུ་ཨ་ཙི་སངས་པའི་གི་ཁར་ཧེ་མ་ཨ་ཙི་ཅིག་ཐུགས་སྐྱོ་སུ་སྦེ་བཞུགས་མི་འདི་ཨ་ཙི་སངས་པའི་གི་ཁར་སྡེ་པ་ལ་སྔོན་པ་མཆོག་གིས་རྒྱལ་སྲས་ལུ་ཁྱོད་དཔལ་ལྡན་འབྲུག་པའི་གི་གདུང་བརྒྱུད་ངོ་མ་ཅིག་ཨིན་པའི་འདི་གིས་སྦེ་ཏེ་གོང་ས་དཔལ་ལྡན་འབྲུག་པ་རིན་པོ་ཆེ་ཡབ་སྲས་གཉིས་ཆ་ར་གི་མཛད་པ་འཕྲིན་ལས་ཀྱི་འགན་ཁུར་ཁྱོད་ཀྱིས་འབག་དགོཔ་ཡོད་ཟེར། དེ་འབད་ནི་འདི་གིས་ང་གིས་ཏེ་ཁྱོད་ལུ་ག་དེ་དྲག་དྲག་སྦེ་ཞབས་ཏོག་བསྙེན་བཀུར་འདི་ཚུ་ཞུ་དོ་ཟེར། དེ་འབད་ནི་དེ་གིས་ང་གིས་ཁྱོད་ཏེ་ག་ཅི་གི་གྲལ་ར་ཨིན་རུང་བཙུགས་ཏེ་སྦེ་ཏེ་བརྩི་བཀུར་འདི་ཚུ་འབད་དེ་སྦེ་ཁྱོད་དེ་གི་གྲལ་ཏེ་ཚུདཔ་སྦེ་བརྩིས་ཏེ་ཡོདཔ་ལས་ཁྱོད་ར་སྐུ་ཡོན་ག་ཅི་ལུ་ཡང་ཏེ་ཐོགས་ཆགས་མེད་པར་སྦེ་འབྲུག་པའི་གི་གདུང་རབས་ཨིན་ཟེར། ཏེ་རྒྱ་བོད་ལྷོ་གསུམ་ལུ་རྒྱ་དང་བོད་ཏེ་ང་བཅས་ར་ནཱ་ལྷོ་ལུ་ཏེ་ག་གི་གདོང་ཁར་ཨིན་རུང་ཏེ་འབད་ཆོག་ཆོག་སྟོན་ཆོག་ཆོག་ག་ཅི་ར་འབད་རུང་ཚགས་ཁར་ཚུདཔ་སྦེ་ག་ལུ་ཡང་དྲི་མ་དགོཔ་ཐོགས་ཆགས་མེད་པའི་ངོམ་སྟོན་ཆོགཔ་ཅིག་མཛད་དགོ་ཟེར། ཏེ་ཁོ་གི་ཕྱག་གུ་བཤེད་དེ་སྦེ་ཏེ་དེ་སྒང་སྡེ་སྲིད་ཀྱིས་དེ་སྦེ་ཞུ་ཡི་ཟེར་མས། ཏེ་སྤྱན་ཆབ་དང་བཅས་པ་ཏེ་གསུངས་གནངམ་ལས་བརྟེན་རྒྱལ་སྲས་ཏེ་དེ་སྒང་ཏེ་རང་ལུ་དགོ་པའི་གི་ཤ་ཚ་བའི་གི་ཏེ་ལོ་རྒྱུས་འདི་ཚུ་གསུངམ་ཨིན་པས་ཟེར་མནོ། ཁོ་ར་ཡང་ཏེ་དེ་སྒང་ལས་དགུང་ལོ་14་དེ་ཅིག་བཞེས་བཞེསཔ་སྦེ་འབད་ནི་དེ་གིས་རྒྱལ་སྲས་ཁོ་ར་ཡང་སྤྱན་ཆབ་ཤོར་ཏེ་སྦེ་ཏེ་ཚར་གཅིག་གསུང་འཕྲོ་འདི་ཚུ་ཏེ་དེ་སྦེ་གསུངས་གནང་མི་ཁ་གི་ལོ་རྒྱུས་འདི་ཚུ་གསུང་འཕྲོ་སྦེ་ར་ཏེ་ཚར་གཅིག་ཏེ་ཁུ་སིམ་སི་སྦེ་བཞུགས་དགོཔ་བྱུང་ཡི་ཟེར་མས། ཏེ་ང་བཅས་ར་འབད་བ་ཅིན་ཏེ་སྐྱོན་སྡིག་སྟབས་དེ་སྦེ་གསུང་མ་ཚུགས་པར་དེ་སྦེ་བཞུགས་བཞུགསཔ་ཨིན་མས་ལགས། དོ་རུང་སྡེ་པ་གིས་ཏེ་ཁོ་རའི་གི་ཞལ་རྒྱན་དཀརཔོ་ཁོ་ར་དགུང་ལོ་བགྲེས་སོང་ནི་དེ་གིས་ཞལ་རྒྱན་དཀརཔོ་སྦེ་ཡོད་མི་འདི་ཕྱག་གིས་བཟུང་ཡི་བཟུང་ཡི་ར་ང་ཨ་རྒས་དེ་བཟུམ་འགྱོ་མི་ཅིག་གིས་ཏེ་ང་གིས་ཁྱོད་ལུ་ཧིང་གཏམ་ཞུ་མི་འདི་ཚུ་ཁྱོད་ཀྱིས་ཐུགས་ཁར་བཞག་སྟེ་སྦེ་བཞག་དགོ་སྨ་རེ་ཟེར། ཏེ་ངོ་སོ་བཀལ་ཏེ་སྦེ་དེ་སྦེ་ཞུ་ཡི་ཟེར་མས། ཁྱོད་དཔལ་ལྡན་འབྲུག་པའི་གདུང་བརྒྱུད་ཨིན་ཟེར། ཁྱོད་ཀྱིས་ག་ཅི་ར་འབད་རུང་ཐོགས་ཆགས་མེད་པར་འབད་དགོ། ག་ཅི་ར་འབད་རུང་མཛད་ཆོག་ཆོག་ཅིག་དཔའ་མ་ཞུམ་པར་སྦེ་ཁྱོད་ཀྱིས་དཔལ་ལྡན་འབྲུག་པའི་བསྟན་པ་འདི་ཁྱོད་ཀྱིས་བདག་འཛིན་འཐབ་མཛད་དགོ་ཟེར། ང་ཨ་རྒས་མི་ཨ་ནི་བཟུམ་ཅིག་གིས་ཏེ་ཁྱོད་ལུ་ཧིང་གཏམ་སྦེ་ཞུ་དོ་ཟེར་ཨ་ནི་སྦེ་ཞུ་ཡི་ཟེར་མས། སྡེ་སྲིད་ཀྱིས་དེ་སྒང་ཏེ་སྡེ་སྲིད་བསྟན་འཛིན་རབ་རྒྱས་ལུ་ཏེ་འབྲུག་གི་སྡེ་སྲིད་ཁྲི་རབས་དང་པ་དབུ་མཛད་བསྟན་འཛིན་འབྲུག་རྒྱལ་གྱིས་ཞུ་ཨ་ནི་སྦེ་ཞུ་ཞུ་ཡི་ལོ་རྒྱུས་མས་ལགས། ད་ཨ་ནི་སྦེ་ཞུ་སྟེ་སྦེ་ང་བཅས་འབད་བ་ཅིན་ཤ་ཚ་བའི་སྒོ་ལས་ཏེ་ངོ་སོ་འདི་ཚུ་ཕོགཔ་སྦེ་ངོ་སོ་བཀལ་ཏེ་སྦེ་མི་ལུ་བཀལ་ནི་ངོ་སོ་རྟ་ལུ་བཀལ་ནི་ཁུ་ཟེར་ཡོདཔ་ཏེ་སྨོ། འཇིག་རྟེན་སྤྱི་གཏམ་མས། ཨ་ནི་བཟུམ་སྦེ་ངོ་སོ་བཀལ་ཏེ་ཞུ་ནི་འདི་གིས་དེ་ལས་ཚུར་རྒྱལ་སྲས་བསྟན་འཛིན་རབ་རྒྱས་འདི་ཏེ་དགུང་ལོ་གཞོནམ་སྦེ་བཞུགས་ཏེ་འབད་ས་ཅིག་རུང་དེ་སྒང་དགུང་ལོ་ཁལ་མ་བཞེས་པས་ལགས། ཨ་ནི་སྦེ་ཨིན་རུང་གནམ་མེད་ས་མེད་ཏེ་སེམས་ཤུགས་ཐེབས་ཅིག་ར་ཐོབ་སྟེ་སྦེ་ཏེ་གཞུང་རིག་གནས་དང་མན་ངག་ཏེ་ཆོ་ག་གི་ཕྱག་ལེན་གར་ཐིག་དབྱངས་གསུམ་འདི་ཚུ་གི་སྐུ་ཡོན་འདི་ཚུ་ལུ་ཏེ་མ་བཏུབ་བཏུབ་སྦེ་ཏེ་སྦྱང་བརྩོན་མཛད་དེ་སྦེ་མཁས་པའི་ཕུལ་དུ་ཕྱིན་པ་སྦེ་མཛད་དེ་སྦེ་གནང་ཡི་ཟེར་མས། ཏེ་དཔལ་ལྡན་འབྲུག་པ་རིན་པོ་ཆེ་གི་རྒྱལ་ཚབ་བླམ་ཁྲི་པའི་གི་མངའ་གསོལ་ཏེ་དེ་ལས་མཛད་ཅི་ཟེར་མས། རྒྱལ་སྲས་རིན་པོ་ཆེ་འདི་དགུང་ལོ་ཏེ་30་བཞེསཔ་ད་ལུ་1667་ལུ་ཨིན་པས་ལགས། ཏེ་ཀྲོང་གསར་དཔོན་སློབ་ཏེ་ཆོས་རྒྱལ་མི་འགྱུར་བརྟན་པ་གིས་སྡེ་སྲིད་གསུམ་པའི་གི་གསེར་ཁྲི་ལུ་བཞུགས་པའི་གི་སྐབས་དེ་ལུ་ཏེ་དེ་སྒང་ལས་རྒྱལ་སྲས་བསྟན་འཛིན་རབ་རྒྱས་དགུང་ལོ་30་བཞེས་བཞེས་ནུག་ལགས། ཏེ་སྡེ་སྲིད་གསུམ་པ་གསེར་ཁྲི་ལུ་ཕེབས་ཏེ་སྦེ་ཟླ་ངོ་གཅིག་གི་ནང་ལས་ར་ཟླཝ་གཅིག་གི་རྒྱབ་ལས་ར་ཏེ་ཟླཝ་འབྲུག་པའི་ཟླཝ་འབད་བ་ཅིན་ཟླཝ་བཞི་པའི་ནང་མེན་ན། ཨ་ནི་གི་ཡར་ཚེས་ལུ་ཏེ་སྡེ་སྲིད་མཆོག་གིས་སྦེ་འབད་ཞིན་ན་ཁོ་རའི་གི་ཏེ་རྒྱལ་སྲས་རིན་པོ་ཆེ་འདི་ཏེ་གྲྭ་ཚང་གི་དགེ་སློང་དཀྱུས་མ་གི་སྒྲིག་ཁྲིམས་ནང་ལས་ཡར་བཏོན་ཏེ་སྦེ་ཏེ་བླམ་ཁྲི་པ་ཟེར་བླམ་ཁྲི་པའི་གི་ཏེ་ཁྲི་དང་པ་སྦེ་ཏེ་དཔལ་ལྡན་འབྲུག་པ་རིན་པོ་ཆེ་གི་རྒྱལ་ཚབ་དང་པ་སྦེ་ཁྲི་རིན་པོ་ཆེ་ཟེར་གྱི་གོ་གནས་ཕུལ་གནང་ནུག་ཟེར་མས། ཁྲི་རིན་པོ་ཆེ་ཟེར་གོ་གནས་ཕུལ་ཏེ་སྦེ་བཞུགས་ཁྲི་དང་མངའ་གསོལ་འདི་ཚུ་མཛད་དེ་སྦེ་གནངམ་མ་ཚད་དེ་ལས་བདག་རྐྱེན་འདི་ཚུ་ཨ་ནེ་སྦེ་ཕུལ་ཏེ་ཡོད་ནི་འདི་གིས་འདི་ཚུ་ག་ར་སྡེ་སྲིད་ཁོ་ར་དང་ཅོག་ར་གཅིགཔ་སྦེ་ག་ཅི་གི་ཐོབ་ལམ་ར་འབད་ས་ཅི་རུང་ག་ཅི་ར་ཕུལ་ཆ་ཕུལ་དགོ་འདི་འབད་ས་ཅི་རུང་སྡེ་སྲིད་ཁོ་ར་དང་རྒྱལ་སྲིད་ཀྱི་ཏེ་ཁྱད་པར་ག་ནི་མེད་པར་ཁོང་ར་གཉིས་ཕྱག་ལཱ་ཆེ་འབྲིང་ཆུང་གསུམ་ཕྱག་ལཱ་གི་རིགས་གལ་ཆེན་ཆེ་ཆུང་ག་ཅི་ར་མཛད་དེ་འབད་ས་ཅི་རུང་ཏེ་འབྲུག་གི་སྡེ་སྲིད་གསུམ་པ་ཆོས་རྒྱལ་མི་འགྱུར་བརྟན་པ་འདི་གིས་རྒྱལ་སྲས་རིན་པོ་ཆེ་ལུ་ཏེ་བཀའ་གྲོས་འདི་ཚུ་བསྟུན་གྲོས་འདི་ཚུ་མཛད་དེ་སྦེ་དེ་སྦེ་གནངམ་ཨིན་ཟེར་མས། གོ་གནས་འདི་ཚུ་ཡང་དེ་སྦེ་ཕུལ་ཏེ་སྦེ་ཏེ་ཁོ་ར་དང་མཐུན་རྐྱེན་འདི་ཚུ་ཡང་ཅོག་ར་གཅིགཔ་སྦེ་ཏེ་དེ་སྦེ་བཞེས་བཅུག། གོ་གནས་ཁོ་ར་དང་ཅོག་ར་གཅིགཔ་སྦེ་བླམ་ཁྲི་གི་ཁྲི་དང་པ་སྦེ་ཁྲི་རིན་པོ་ཆེ་ཟེར་གོ་གནས་འདི་ཚུ་ཕུལ་ཏེ་སྦེ་དཔལ་ལྡན་འབྲུག་པ་རིན་པོ་ཆེ་གི་རྒྱལ་ཚབ་དང་པ་འདི་ཁོ་སྦེ་ཏེ་བླམ་ཁྲི་དང་པ་ཟེར་ཨ་ནི་སྦེ་གོ་གནས་ཕུལ་ཡི་ཟེར་མས། དེ་འབད་ནི་འདི་གིས་རྒྱལ་སྲས་རིན་པོ་ཆེ་བླམ་ཁྲི་པའི་གི་གོ་གནས་བཞེས་གནང་ཞིནམ་ལས་ཚུར་ཧེ་མ་དཔལ་ལྡན་འབྲུག་པ་རིན་པོ་ཆེ་དང་ཁོ་རའི་གི་ཡབ་ཞིང་ཕེབས་གཉིས་ལས་མ་ཐོབ་པའི་གི་དབང་ལུང་ཁྲིད་གསུམ་ཏེ་ཁོ་ར་ཧེ་མ་དགུང་ལོ་བཞི་ལས་དྲུག་གི་བར་ན་ལུ་བཞེས་ཏེ་ཏེ་དབང་ལུང་ཁྲིད་གསུམ་ཡབ་ཚེ་དབང་བསྟན་འཛིན་ལས་བཞེས་ཏེ་སྦེ་བཞུགས་ཏེ་སྡོད་པ་ར་ཡབ་གཤགས་སོང་། དེ་ལས་དཔལ་ལྡན་འབྲུག་པ་རིན་པོ་ཆེ་ལས་ཞུ་མི་དེ་འཕྲོ་མཐུད་དེ་སྦེ་གསན་མ་ཚུགས་མི་གི་འཕྲོ་མཐུད་དཔལ་ལྡན་འབྲུག་པའི་དབང་ལུང་ཁྲིད་གསུམ་གྱི་བཀའ་ཆོས་འཕྲོ་མཐུད་དེ་དྲུང་དམ་ཆོས་རྒྱལ་མཚན་དང་ཁོ་རའི་གི་སྐུ་མཆེད་སྦྱིན་པ་རྒྱལ་མཚན། དེ་ལས་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་ཚུ་ལས་ཏེ་ཞུ་ཞུ་ས་ར་བཞུགས་གནང་ཡི་ཟེར་མས། འཕྲོ་མཐུད་དེ་སྦེ་དཔལ་ལྡན་འབྲུག་པའི་གི་དབང་ལུང་ཆོས་གསུམ་འདི་ཚུ། ཨ་ནི་སྒང་ལུ་དཔལ་འཁོར་ལོ་སྡོམ་པའི་གི་བསྙེན་མཚམས་ཡང་ཏེ་གྲུབ་པའི་གི་རྟགས་མ་ཐོན་བར་དུ་ལུ་ཏེ་དེ་སྦེ་བསྙེན་མཚམས་དེ་སྦེ་བཞུགས་གནང་ཡི་ཟེར་མས། དེ་ལས་དགུང་ལོ་31་བཞེས་ཆི་ནུག་ལགས། དགུང་ལོ་31་བཞེས་པའི་གི་གནམ་ལོ་ས་སྤྲེལ་གྱི་ལོ་ལུ་རྟ་མགོ་སྒྲུབ་སྡེ་པ་འདི་ཚུ་ལུ་ཏེ་དཔལ་ལྡན་འབྲུག་པའི་གི་ཁྲིད་འགོ་དང་པ་གནངམ་མ་ཚད་ཏེ་གནམ་ལོ་ས་བྱ་ལུ་གྲྭ་ཚང་ནང་གི་ཏེ་བཙུན་གསར་དགེ་སློང་གསརཔ་འདི་ཚུ་ལུ་ཁ་མཐུན་དགེ་སྦྱོར་གྱི་ཞལ་ཐུན་གྱི་ལུང་དང་དེ་ལས་གནམ་ལོ་ལྕགས་ཁྱི་ལུ་ཏེ་ཕར་སྤུ་ན་ཁ་ལུ་ཡོད་མི་དངུལ་བུམ་ཆེན་པོ་གི་རབ་གནས་འདི་ཚུ་གནང་། དེ་ལས་གནམ་ལོ་བྱི་ལོ་ལུ་རྗེ་མཁན་ཁྲི་རབས་དང་པ་པད་དཀར་འབྱུང་གནས་སྐུ་ན་བགྲེས་པའི་གི་ཞབས་ཏོག་དང་འདྲཝ་སྦེ་སྡེ་སྲིད་ཆོས་རྒྱལ་མི་འགྱུར་བརྟན་པའི་གི་ཏེ་བཀའ་བསྐུལ་དང་འཁྲིལ་ཞིནམ་ལས་ཏེ་ཁོ་གི་བཀའ་ཡི་བསྐུལ་མ་དྲན་གསོ་དང་འཁྲིལ་ཏེ་སྦེ་ཏེ་ཁོ་གིས་དཔལ་ལྡན་འབྲུག་པའི་གི་བསྟན་པ་འདི་ནང་ལུ་ཞབས་ཏོག་དང་འདྲཝ་ཅིག་སྦེ་གྲྭ་ཚང་གི་རྡོ་རྗེ་སློབ་དཔོན་གྱི་གོ་གནས་དང་པ་འདི་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཏེ་ཨ་ནི་ཁར་ལུ་བཞེས་གནང་ཡི་ཟེར་མས་ལགས། དགུང་ལོ་31་ལུ་ལགས། ཏེ་ཕྱག་འགན་ཏེ་རྡོ་རྗེ་སློབ་དཔོན་གྱི་ཕྱག་འགན་བཞེས་གནང་ཞིནམ་ལས་ཚུར་དགེ་འདུན་འདུས་པ་རྒྱ་མཚོ་དཔལ་འཁོར་ལོ་སྡོམ་པའི་གི་དབང་ཆེན་ཡང་ཏེ་ཨ་ནི་ཁར་ལུ་གནང་ཡི་ཟེར། དེ་ལས་1672་ལུ་གནམ་ལོ་ཆུ་བྱི་གི་ལོ་དེ་ནང་ལུ་ར་མཁན་ཆེན་པད་དཀར་འབྱུང་གནས་འདི་དགོངས་པ་རྫོགས་སོཔ་ལས་བརྟེན་རྗེ་མཁན་ཁྲི་རབས་གཉིས་པ་མཁན་ཆེན་བསོད་ནམས་འོད་ཟེར་ཏེ་ཟླཝ་དགུ་པའི་གི་ཚེས་11་ལུ་མངའ་གསོལ་ཞུ། འབད་ས་ད་མགར་ས་བཀྲ་ཤིས་མཐོང་སྨོན་གྱི་མགོན་ཁང་སྟོན་སྡེ་ཏེ་བཙུགས་ས་ལུ་བྱོན་ཏེ་སྦེ་ཏེ་དགེ་བསྙེན་ལྕགས་རི་ཅན་གྱི་དངོས་སུ་སྦེ་ཏེ་ཞབས་ཏོག་ཞུཝ་མ་ཚད་ཏེ་དགེ་བསྙེན་ལྕགས་རི་ཅན་འདི་ལུ་དངོས་སུ་སྦེ་ཞབས་ཏོག་ཞུཝ་ད་ལུ་ཏེ་དེ་སྒང་ཡར་ལུ་ཞལ་དཀར་འདི་ཚུ་ཕུལཝ་ད་ཞལ་དཀར་གྱི་དཀར་ཡོལ་འདི་ཚུ་ཏེ་བར་སྣང་ཁོ་ལུ་ཕར་ལྡིང་སྟེ་སྦེ་ཏེ་རྟགས་མཚན་གྲུབ་རྟགས་འདི་ཚུ་ཨ་ནི་སྦེ་སྟོན་ཏེ་གནང་ཡི་ཟེར་མས། དེ་ལས་བཀྲ་ཤིས་ཆོས་རྫོང་གི་མགོན་ཁང་ནང་ལུ་མགོན་པོ་ལྕམ་དྲལ་གྱི་ཏེ་གོས་གཏོར་དང་སྤུངས་ཐང་མགོན་ཁང་ཆེན་པོ་གི་ནང་གི་ལྡེབས་རིས་ཏེ་བཀའ་འགྱུར་གསེར་བྲིས་མ་འདི་ཚུ་གྲུབ་པའི་གི་རབ་གནས་འདི་ཚུ་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་ཏེ་རྡོ་རྗེ་སློབ་དཔོན་གྱི་གོ་གནས་ལས་སྦེ་འབད་ཞིནམ་ལས་མཛད་གནང་ཡི་ཟེར། དེ་སྒང་ལུ་སྡེ་སྲིད་ལུ་ཏེ་ཐབས་མཁས་ཀྱི་ཞུ་སྦྱོར་གྱི་སྒོ་ལས་སྦེ་གདན་ས་ལྕགས་རི་ལུ་སྐུ་མཚམས་གནང་སྟེ་སྦེ་ཏེ་བཞུགས་ནུག་ཟེར་མས། དེ་གི་ཤུལ་ལས་སྡེ་སྲིད་ཀྱིས་གདན་འདྲེན་ཞུ་སྟེ་སྦེ་སེམས་རྟོགས་ཁ་རྫོང་དེ་ལུ་ཉམས་གསོ་གནང་མི་འདི་གྲུབ་པའི་གི་རབ་གནས་གནངམ་ད་ལུ་ཏེ་ནམ་མཁའ་ལུ་མར་སྦེ་མར་དབུ་རྩེ་གུ་ཞྭ་འདི་ཚུ་སྤུབས། དེ་ལས་དབུ་རྩེ་ཟུར་12་ཀྱི་སྐོར་ར་རྐྱབ་སྟེ་སྦེ་མདོ་ནང་གི་ལྷ་སྐུ་འདི་ཚུ་གུ་ལས་ཏེ་བྱིན་རླབས་འདི་ཚུ་ག་ར་རང་བཞིན་མེད་པར་བབས་ཏེ་སྦེ་བྱུང་། དེ་ལས་སྐུ་འདི་ཚུ་གི་བདུད་རྩི་ཏེ་ཨ་ནི་སྦེ་བབས་ཏེ་སྦེ་ཡོད་མི་འདི་ཚུ་གྲུབ་རྟགས་དངོས་སུ་མཚན་མ་ཏེ་དེ་སྦེ་རྟགས་དང་མཚན་མ་སྟོན་གནངམ་ལས་དེ་ནང་ལུ་འཛོམས་མི་མི་ག་ར་ཧ་ལས་དགོཔ་བྱུང་ཡི་ཟེར་མས་ལགས། དེ་ལས་གདན་ས་སྤུ་ན་ཁ་ལུ་བདེ་མཆོག་གྲུབ་པའི་གི་ཏེ་སྒྲུབ་རིས་དང་ཞབས་དྲུང་རྩེ་ཡི་གི་གཟིམ་ཁང་ཏེ་ལོག་བཅུག་སྟེ་སྦེ་ཏེ་གསེར་གྱི་རྒྱ་ཕིབས་འདི་ཚུ་གནང་རབ་གནས་གནང་། སྤུངས་ཐང་ཁ་ལུ་མགོན་ཁང་ནང་ལུ་རྟེན་མདོས་དང་རྟེན་གཏོར་འདི་ཚུ་ཡང་བཙུགས་ཏེ་སྦེ་རབ་གནས་ཀྱི་དགའ་སྟོན་དང་འབྲེལ་གྲྭ་ཚང་དམངས་ཁ་ལུ་མགོན་པོ་དགོངས་འདུས་ཀྱི་བཀའ་དབང་ཡང་གནང་སྟེ་སྦེ་ཏེ་ལོག་སྟེ་ར་གདན་ས་ལྕགས་རི་ལུ་སྐུ་མཚམས་གནང་བ་ལུ་བྱོན་ཏེ་སྦེ་བཞུགས་གནང་ཡི་ཟེར་མས་ལགས། དེ་ལས་1675་ལུ་གི་ལོ་མཇུག་མཚམས་ཅིག་ཁར་ལུ་ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཞབས་འོག་ལུ་བཙུགས་ཏེ་ཡོད་པའི་ནུབ་བརྡ་གླིང་རྫོང་འདི་མེན་པ་ཨ་མཆོག་གིས་ཧེ་མ་ཏེ་ཆིངས་ཡིག་ཅིག་བཟོ་བཞག་མི་འདི་གི་ནང་ལས་སྦེ་དུས་མཚམས་མ་ཚངམ་ལས་ཏེ་དུས་མཚམས་ཅིག་བཟོ་ནུག་པ། ལོ་བདུན་ཨིན་ན་ཅིག་ཁ་ཙ་ལས་ཞུ་བ་སྨོ་ཤིག། ཨ་ནེམ་ཅིག་ཏེ་བྱིའུ་སློང་མི་ཆོག་ཟེར་མེན་པ་ཨ་མཆོག་དང་འབྲུག་གཞུང་གི་བར་ན་ཆིངས་འགྲིག་བཟོ་སྟེ་སྦེ་བར་འགྲིག་བཟོ་ཡི་གི་ཡི་གུ་ནང་ལུ་ཏེ་ལོ་བདུན་དེ་ཅིག་ག་ནི་འབད་མི་ཆོག་ཟེར། ཨ་ནི་གི་དུས་མ་ཚངམ་ལས་ར་དེ་ལས་འབྲུག་པའི་གི་རྫོང་འདི་ཁོང་གིས་མེ་བཏང་སྟེ་སྦེ་ཏེ་ངོ་ལོག་ཏེ་རྐྱབ་མི་ལུ་བརྟེན་དེ་སྒང་ཏེ་དཔལ་ལྡན་འབྲུག་པའི་གི་གཞུང་ལས་མགྲོན་གཉེར་མདོ་ལས་ཀྱི་དམག་ཅིག་དང་དེ་ལས་དེ་གི་རྒྱབ་སྣེ་ལུ་སྦེ་ཐིམ་ཕུ་རྫོང་དཔོན་ཨའུ་ཚེ་རིང་གི་དམག་ཏེ་ཁག་གཉིས་ཏེ་ཕར་འབྲས་ལྗོངས་ཁ་ཐུག་ལུ་སྡེ་སྲིད་རྗེ་རིན་པོ་ཆེ་ལུ་ཏེ་ནུབ་ཕྱོགས་ཀྱི་མེན་པ་འདི་ཚུ་ང་བཅས་ར་གི་བསྟན་སྲིད་ལུ་གནོད་པ་ཏེ་ཆེ་སུ་ཅིག་ཡོདཔ་ལས་བརྟེན་ཏེ་སྦེ་འཕྲལ་དང་འཕྲལ་ར་ཏེ་ཁོང་ཏེ་རྟགས་ཐོན་པའི་མངོན་སྤྱོད་ཀྱི་མཛད་སྒོ་འདི་ཚུ་ཏེ་དེ་སྦེ་ཕྱག་ལཱ་མཛད་གནང་ཡི་ཟེར་མས། དེ་གི་སྐབས་དེ་ལུ་ རྗེ་རིན་པོ་ཆེ་རྒྱལ་སྲས་བསྟན་འཛིན་རབ་རྒྱས་མཆོག་གིས་1676གནམ་ལོ་མེ་འབྲུག་ཟླཝ་11པའི་ནང་ཨིན་མས། གནམ་དགུང་ལུ་གདན་ས་སྤུ་ན་ཁ་ལུ་སྦེ་འབད་ཞིན་ན་མགོན་པོ་ལྕམ་དྲལ་ལས་མགོན་སྡེ་བརྒྱད་དྲེགས་པའི་གི་ཚོགས་དང་བཅས་པའི་གི་གཏོར་བཟློག་འདི་ཆེན་པོ་འདི་ཚུ་ཡང་གནང་ཡི་ཟེར་མས། དེ་ལས་ཡུན་མ་རིང་བར་འབྲུག་པའི་ཟླཝ་གསུམ་པའི་གི་ནང་ལུ་འབྲུག་པའི་གི་ཏེ་དཔུང་དམག་འདི་ཚུ་ནུབ་བརྡ་གླིང་གི་རྫོང་འདི་ནང་ལུ་ཆད་དང་བཅས་པ་བཏང་སྟེ་སྦེ་ཏེ་རྒྱལ་ཁ་ཐོབ། རྫོང་ཡང་རྩིས་བཞེས་ཏེ་སྦེ་འབྲུག་པ་གི་མི་འདོད་མ་རུངས་པ་ག་ར་ཏེ་ཕར་འབྲས་ལྗོངས་ཀྱི་ཁ་ཐུག་གི་མི་མ་རུངས་པ་འདི་ཚུ་ག་ར་དཔལ་ལྡན་འབྲུག་པའི་མངའ་འོག་ལུ་བཙུགས། ངོ་ལོག་པའི་གི་གཙོ་དཔོན་དམག་དཔོན་མོན་པ་ཨ་མཆོག་འདི་ཏེ་དམར་བསད་འབད་དེ་སྦེ་སོ་ཐར་བཏུམ་སྟེ་སྦེ་ཁོ་གི་མགུ་དང་ལགཔ་རྐང་ལག་འདི་ཚུ་ཡང་བཏོག་འབག་སྟེ་སྦེ་ཏེ་གཡུལ་རྒྱལ་གྱི་ཏེ་མགོན་ཁང་ཆེན་པོ་འདི་ནང་ལུ་སྙན་ཞུ་སྦེ་དེ་སྦེ་ལྷོད་ཅི་ཟེར་མས། སྤུ་ན་ཁ་གི་མགོན་ཁང་ཆེན་པོ་འདི་ནང་ཨིན་པས་ལགས། དེ་སྒང་བཀའ་སྲུང་དམ་ཅན་རྒྱ་མཚོ་ལུ་གཏང་རག་གི་བསྐང་གསོ་དང་ཏེ་དམག་རྐྱབ་པའི་གི་སྐབས་ལུ་ཏེ་དམག་ནང་ལུ་ཚེ་ལས་འདས་སོང་མི་གི་འདི་ཚུ་ལུ་ཏེ་བསྔོ་བ་སྨོན་ལམ་བཟང་མོ་གི་ཏེ་འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་རྗེས་སུ་བཟུང་སྟེ་སྦེ་དེ་སྦེ་མཛད་གནང་ཡི་ཟེར་མས་ལགས། དེ་ལས་1676གནམ་ལོ་མེ་འབྲུག་ཟླཝ་བརྒྱད་པའི་ནང་གནམ་སེར་ཁ་ཨིན་པས་ལགས། མོན་པ་ཨ་མཆོག་གི་རྒྱབ་ལས་སྦེ་ཏེ་བོད་ཀྱི་སྡེ་སྲིད་བློ་བཟང་སྦྱིན་པ་ཟེར་མི་འདི་གིས་ཏེ་སྤ་རོ་དང་གླིང་བཞི་བུམ་ཐང་བཀྲ་ཤིས་སྒང་ཕག་རི་ལས་མར་སྦེ་འབད་ཞིན་ན་ཏེ་དམག་ཁག་མང་རབས་ཅིག་ཏེ་མོན་པ་ཨ་མཆོག་ཟེར་མི་འདི་ཏེ་སྲོག་དང་བྲལ་བཏང་ད་པའི་གི་རྒྱབ་གནོན་ལུ་བོད་ཀྱི་སྡེ་སྲིད་བློ་བཟང་སྦྱིན་པ་ཟེར་མི་འདི་གིས་ཡར་ལས་མར་དམག་ཁག་མང་རབས་ཅིག་ཨ་ནི་སྦེ་འབྲུག་པའི་གི་ས་ཁག་མང་རབས་ཅིག་ནང་ལས་མར་སྤ་རོ་གླིང་བཞི་བུམ་ཐང་བཀྲ་ཤིས་སྒང་ལས་མར་ཏེ་ཕག་རི་ལས་མར་སྦེ་ད་ཨ་ནི་དམག་ཁག་མང་རབས་ཅིག་བཀྲམ་སྟེ་སྦེ་དམག་ཆེན་སྦོམ་ཅིག་དེ་སྦེ་ཡར་ལས་མར་བཏང་ནུག་ཟེར་མས། དེ་སྒང་རྗེ་རིན་པོ་ཆེ་རྒྱལ་སྲས་བསྟན་འཛིན་རབ་རྒྱས་མཆོག་འདི་གིས་བུམ་ཐང་ཕྱོགས་ཀྱི་འགག་སྐོར་ལས་ལོག་ཕེབས་ཏེ་སྦེ་གདན་ས་ལྕགས་རི་ལུ་ཕེབས་ཏེ་སྦེ་ཡེ་ཤེས་མགོན་པོ་ལྕམ་དྲལ་གྱི་བསྙེན་མཚམས་ལུ་བཞུགས་ཏེ་ཡོད་པའི་གི་སྐུ་མཚམས་གྲོལཝ་ཅིག་འབད་ནི་འདི་གིས་ཏེ་ཁོ་བཞུགས་ས་ལུ་སྡེ་སྲིད་མཆོག་གིས་ཏེ་དམག་བཟློག་གནང་དགོ་པའི་གི་ཏེ་བསྐུལ་མ་ཏེ་དེ་སྦེ་གནང་སྟེ་སྦེ་ཡོད་ཟེར་མས། དེ་སྒང་གདན་ས་ལྕགས་རི་གི་མགོན་ཁང་ཆེན་པོ་ནང་ལས་དཔལ་ཡེ་ཤེས་མགོན་པོ་གི་གཏོར་བཟློག་འདི་ཚུ་ཏེ་ཕར་གཏོརམ་འདི་ཚུ་འཕངས་ཏེ་སྦེ་མཛད་གནང་ནུག་ཟེར་མས། དེ་སྒང་གཏོརམ་འདི་ཚུ་དེ་སྦེ་མཛད་གནང་མི་སྒང་ཏེ་གསོལ་བ་དཔལ་འབྱོར་གྱི་བུམོ་ཟེར་ཏེ་ཡར་འགྱོ་གསོལ་དཔལ་འབྱོར་ཟེར་མི་ཅིག་གི་བུམོ་ཅིག་ཡོདཔ་མས་ལགས། བུམོ་གནས་འཇོམས་ཅིག་ཡོད་ཟེར་མས། ཨ་ནི་གནས་འཇོམས་འདི་ནང་ལུ་དགེ་བསྙེན་འདི་ཏེ་འཛུལ་ཏེ་སྦེ་དགེ་བསྙེན་ཇག་པ་མེ་ལེན་འདི་འཛུལ་ཏེ་སྦེ་ཕྱག་དང་ཧུ་སྐད་རྐྱབ་སྟེ་སྦེ་ཏེ་དེ་སྦེ་ཏེ་རྗེ་དཔལ་ལྡན་འབྲུག་པའི་གི་བསྟན་འཛིན་གྱིས་ང་བཀའ་ཉན་ཇག་པ་མེ་ལེན་ཨིན་ཟེར་ད་ཨ་ནི་འགྱོ་བའི་གི་གནས་འཇོམས་པའི་བུམོ་འདི་ནང་ང་བཅས་ར་དགེ་བསྙེན་ཆེན་པོ་འདི་འཛུལ་ད་ཨ་ནི་སྦེ་སླབ་ཅི་ཟེར་མས། མོ་གི་ཁ་ལས་མགོན་སྤྲུལ་པའི་གི་སྐྱེས་མཆོག་རིན་པོ་ཆེ་ཡིས་ཟེར། མཐུ་ནུས་པའི་གི་མེ་ལྕེ་ཨེ་ཚ་ཡིས་ཟེར། དཔལ་འབྲུག་སྟོན་ཕྱོགས་ལས་འདས་མཛད་ཞིང་ཟེར། ཡོངས་བདེ་ཡི་བདེ་སྐྱིད་འཕྲོག་བྱེད་པའི་ཟེར། ཁོ་རྒྱལ་བསྟན་སྟོབས་ཀྱིས་དྲེགས་པ་ཡི། དཔུང་བཞི་གང་ཡོད་ཀྱི་གཡུལ་ཤོམ་ཡང་ཟེར། དུས་ལོ་ཟླ་ཡི་ཡུན་འགྱངས་མི་འགྲུབ་པར། འཕྲལ་སང་དང་གནངས་ཀྱི་དུས་དག་ལ། རྟགས་མཚན་མ་མྱུར་དུ་སྟོན་ལ་ལྟོས་ཟེར་ཏེ་ཚིགས་བཅད་འདི་ཚུ་ཏེ་མོ་གིས་དགེ་བསྙེན་འཛུལ་ཏེ་སྦེ་གསོལ་གྱི་དཔལ་འབྱོར་གྱི་བུམོ་གནས་འཇོམས་འདི་དགེ་བསྙེན་འཛུལ་ཏེ་སྦེ་ཨ་ནི་སྦེ་ཚིག་ཨ་ནི་སྦེ་བཅུག་གནང་ཡི་ཟེར་མས། དེ་སྒང་དགྲ་ཡི་ཕྱོགས་ལས་རྒྱལ་ཁ་འཕྲལ་དང་འཕྲལ་ར་ཐོབ་པའི་གི་ལུང་བསྟན་འདི་ཚུ་ཏེ་དགེ་བསྙེན་ཆེན་པོ་ཇག་པ་མེ་ལེན་འདི་གསོལ་གྱི་ཏེ་གསོལ་འགྱོ་དཔལ་འབྱོར་གྱི་བུམོ་འདི་གནས་འཇོམས་བཅོ་མི་ཨ་ནི་འདི་ནང་ལུ་འཛུལ་ཏེ་སྦེ་ཚིག་ཨ་ནི་སྦེ་བཅུག་གནང་གནང་མི་གི་ལོ་རྒྱུས་འདི་ཚུ་ཨ་ནི་སྦེ་འདུག་ཟེར་ཞུ་ནི། དོ་རུང་རྒྱལ་སྲས་བསྟན་འཛིན་རབ་རྒྱས་རིན་པོ་ཆེ་འདི་གིས་དཔལ་ཡེ་ཤེས་མགོན་པོ་འདི་གི་མན་ངག་ལུ་བརྟེན་པའི་གི་དགྲ་སྲི་མནན་ནི་འདི་ཚུ་ཡང་ཏེ་སྣ་ཚོགས་དང་གཅིག་ཁར་ལུ་དོ་རུང་སྡེ་སྲིད་མཆོག་གིས་བོད་དམག་གི་འགོ་དཔོན་བདུད་དགྲ་ག་ར་གི་མིང་ཐོ་བཀོད་དེ་སྦེ་དེ་ཚུ་ལུ་རྟགས་ཐོན་པའི་གི་མངོན་སྤྱོད་ཅིག་དོ་རུང་ར་མཛད་གནང་དགོ་པས། ཏེ་རྒྱལ་སྲས་ལུ་དེ་སྦེ་ཞུཝ་ལས་བརྟེན་ཏེ་སྦེ་རྗེ་རིན་པོ་ཆེ་རྒྱལ་སྲས་རིན་པོ་ཆེ་འདི་གིས་གདན་ས་སྤུ་ན་ཁ་ལུ་སྦེ་སྤྱི་ལོ་1677གནམ་ལོ་མེ་སྦྲུལ་གྱི་ཟླཝ་11པའི་གི་23ལས་29ཚུན་ཚོད་ཏེ་ཉིན་གྲངས་དྲུག་དེ་ཅིག་གི་རིང་ལུ་ཏེ་དཔལ་གསང་བ་དངོས་གྲུབ་འབྱུང་བའི་གི་རྒྱུད་ལ་སོགས་པ་ཏེ་ཨ་ནི་འདི་ཚུ་ནང་སྦེ་འབད་ཞིན་ན་མགོན་པོ་གི་རྒྱུད་སྡེ་མེན་མ་ཤེས་ཡོད་མི་འདི་ཚུ་གི་དགོངས་པ་དྲག་པོ་གི་ཕྲིན་ལས་ནག་པོ་སྟོང་གི་མངོན་སྤྱོད་ཆེན་པོ་གི་ཏེ་ལས་རིམ་འདི་ཚུ་ཏེ་བཅའ་སྒྲིག་སྒྲིག་སྟེ་སྦེ་དེ་སྦེ་བཤམས་ཏེ་དེ་སྦེ་གནང་ཡི་ཟེར་མས། དེ་གི་སྐབས་དེ་ལུ་གླིང་དཀར་ནང་ལུ་ཏེ་ག་ར་མགོན་ཁང་ཆེན་པོ་གི་སྒྲུབ་ཁུང་ནང་ལུ་བཙུགས་ཏེ་སྦེ་ མངོན་སྤྱོད་ཀྱི་དྲག་ལས་མཛད་གནང་ནུག་ཟེར་ཨིན་མས་ལགས། དེ་སྒང་གདབ་ལས་ཟེར་ཆོ་ག་གི་བར་མཚམས་གདབ་ལས་དང་དེ་ལས་སྦྱིན་སྲེག་གི་དུས་དུས་ཚོད་ནང་ལུ་ཏེ་སྡེ་བརྒྱད་ལུ་བྲལ་བའི་གི་རྟགས་མཚན་མང་རབས་བྱུངམ་མ་ཚད་ནུབ་མོ་ཡང་ཏེ་གདུག་ཁམས་ཀྱི་ཏེ་ས་གོ་འདི་ཚུ་ནང་ལས་ཕར་ལུ་ཏེ་ང་བཅས་ར་ཨ་ནི་རྫས་རྒྱས་པའི་གི་བམ་རྒྱས་པ་བམ་བཅུ་ཡི་གི་འཁྱུད་སྒྲ་ཏེ་ཐག་རིང་ས་ལས་ཏེ་དེ་སྦེ་གོ་ཡི་ཟེར། མངོན་སྤྱོད་དྲག་པོ་གི་རྟགས་དང་མཚན་མ་འདི་ཚུ་མགོན་ཁང་ནང་གི་རྐང་མགྱོགས་པའི་གི་གཉིད་ལམ་ནང་ལུ་སྟོན་ཡི་ཟེར། དེ་ལས་ནུབ་ཀྱི་ཕྱོགས་ཀྱི་དཔུང་དམག་འདི་ཚུ་དམག་དཔོན་འདི་ཚུ་ག་ར་གད་མོ་སྦེ་བཞག་སྟེ་སྦེ་ངུ་སྡོད་ས་ལུ་ཏེ་དེ་སྦེ་རྟགས་བྱུང་ཡི་ཟེར། ཁོང་ར་ནང་དོག་ལུ་ནང་འཐབ་འབདཝ་ད་ལུ་ཏེ་མཚོན་ཆ་འདི་ཚུ་གུ་ལུ་ཏེ་མཚོན་ཆ་འདི་ཚུ་ཏེ་མདའ་དང་མདུང་སྤྲིན་དཀར་ག་ཅི་ར་ཨིན་རུང་དགུ་འགྱུར་ལོག་སྟེ་སྦེ་འགྱོ་ས་ལུ་ཏེ་དེ་སྦེ་མཐོང་ནུག་ཟེར་མས། རྟགས་དང་མཚན་མ་འདི་ཚུ། དེ་ལས་29་གི་གཏོར་བཟློག་གི་སྐབས་དེ་ལུ་ཏེ་ད་ཅི་ཡར་ལས་ཞུ་ཡི་སྨོ། 23་ལས་འགོ་བཙུགས་ཏེ་29་ཟེར་29་ལུ་གཏོར་བཟློག་འདི་ཚུ་གནང་བའི་གི་སྐབས་དེ་ལུ་མགོན་ཁང་གི་ཐོག་ཁ་ལས་སྦེ་འབད་ཞིན་ན་ནུབ་ཀྱི་ཁ་ཐུག་ལུ་མེ་གི་ཏེ་མེ་ཕུང་འདི་ཚུ་གིས་གནམ་མེད་ས་མེད་སྦོམ་སྦེ་ཏེ་འབར་ཏེ་སྦེ་འགྱོ་ས་ལུ་མི་ག་ར་གིས་ཏེ་དངོས་སུ་མཚན་མ་སྦེ་མཐོང་ཅི་ཟེར་རྟགས་དང་མཚན་མ་ཨ་ནི་སྦེ་སྟོན་གནང་ནུག་ལགས། དེ་ལས་བོད་དམག་གིས་ཏེ་མཐོང་ས་བཅའ་ས་ར་མཚོན་ཆ་འདི་ཚུ་སྣ་ཚོགས་དང་རུ་དར་དམར་འབར་མི་ཏེ་དམག་མི་འདི་ཚུ་ས་གཞི་རི་ལུང་ག་ར་གང་སྟེ་སྦེ་འོང་ཡི་གི་ཏེ་མཐོང་སྣང་འདི་ཚུ་བོད་དམག་གི་དམག་འདི་ཚུ་དམག་དཔོན་ལས་འགོ་བཙུགས་ཏེ་སྦེ་དམག་མི་མིང་མ་ཤེས་ཡོད་ཚད་ཅིག་གིས་མིག་ཏོ་ཁར་ཨ་ནི་སྦེ་མཐོང་ཅི་ཟེར། དེ་སྦེ་འདྲོག་སི་སི་འཇིགས་སྐྲག་སྦོམ་སྦེ་བྱུང་མི་གི་འུར་སྒྲ་གི་ཏེ་བརྡབ་གསིག་འདི་ཚུ་གནམ་མེད་ས་མེད་འཇིགས་སྐྲག་གི་བརྡབ་གསིག་འདི་ཚུ་ཨ་ནི་སྦེ་ཏེ་ག་ཅི་དེ་སྦེ་ཏེ་དེ་སྦེ་སྟོན་ཏེ་སྦེ་གནང་ཡི་ཟེར། ཏེ་དེ་སྦེ་འབདཝ་ལས་བརྟེན་ཁོང་ཏེ་བོད་དམག་འདི་ཚུ་ཡར་ལས་མར་ཐེམ་ཐེ་ཁ་མར་བཙུགས་ཏེ་སྦེ་འོང་མི་འདི་ཚུ་ག་ཅི་འབད་ནི་ཨིན་ན་མ་ཤེས་པར་སྦེ་ཏེ་ཁོང་ལ་ལུ་ཅིག་ཕར་དང་ཚུར་ལྕགས་དུ་འཐབ། ཁོང་ར་བོད་དམག་ཆ་ཁྱབ་ཀྱི་ལག་པར་བཤེད་དེ་ཡོད་མི་གི་མཚོན་ཆ་འདི་ཚུ་ག་ལྷོད་ལྷོད་སྦེ་བཀོ་བཞག་སྟེ་སྦེ་བྱོག་སྟེ་སྦེ་འགྱོ་རུང་ཏེ་འགྱོ་ས་མ་ཐོབ་སྦེ་ཏེ་དཔུང་དམག་འདི་ཚུ་ག་ར་ཏེ་ཕྱོགས་ག་ཏེ་ལས་ཏེ་གང་སྟེ་སྦེ་ཏེ་དཔལ་ལྡན་འབྲུག་པའི་གི་དམག་འདི་ཚུ་གིས་ཁོང་སྦུག་ལུ་བཙུགས་ཏེ་སྦེ་འོང་ས་མཐོང་སྟེ་སྦེ་ཏེ་དཔལ་ལྡན་འབྲུག་པའི་གི་ཆོས་སྲུང་འདི་ཚུ་བཀའ་གཉན་དྲགས་ཡོད་ཟེར་མི་ད་ཨ་ནི་མས་ལགས། ཏེ་དེ་གུ་གཙོ་བོ་ཏེ་གནང་མི་གི་ཏེ་ཡང་ཚོགས་འོག་ལུ་བཞུགས་མི་ཏེ་བསྙེན་པ་སྒྲུབ་གནང་མི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱི་མཛད་པ་ཏེ་འདི་ཚུ་ཨ་ནི་སྦེ་མཛད་གནང་ནུག་ཟེར་ཞུ་ནི། དེ་སྦེ་ཏེ་ཁོང་ཆ་ཁྱབ་ག་ཏེ་བྱོག་ས་མེད་པར་མགུ་འཐོམས་ཏེ་སྦེ་སྡོདཔ་ད་ལུ་འབྲུག་པའི་གི་དམག་མི་འདི་ཚུ་གི་ལག་པར་ཏེ་ཚུད་དེ་སྦེ་1677་ལུ་མས་ལགས། ཏེ་ང་བཅས་ར་ཟླཝ་འབད་བ་ཅིན་འབྲུག་པའི་ཟླཝ་གསུམ་པའི་གི་ནང་ལས་ཏེ་བོད་དམག་གི་སྤྱི་ཁྱབ་སྒམ་པོ་ནས་ཟེར་མི་འདི་གིས་གཙོས་པའི་གི་ཏེ་ཨ་ནི་གིས་གཙོས་པའི་གི་དམག་དཔོན་དང་དམག་མི་ཏེ་མང་རབས་ཅིག་ལ་ལུ་ཅིག་སྲོག་དང་ཁ་བྲལ། ལ་ལུ་ཏེ་ཁོང་གི་ལག་པར་ཚུད། དེ་ལས་དེ་སྒང་སྡེ་དཔོན་བཀྲ་ཤིས་རྩེ་པ་ཟེར་མི་འདི་ཚུ་ཏེ་དམག་དཔོན་ཏེ་ཆེ་དྲགས་ཏེ་དོ་རུང་ཁོང་དམག་དཔོན་ཏེ་30་དེ་ཅིག་ཡོད་ཟེར་མས། དོ་རུང་ལྡིང་དཔོན་60་དེ་ཅིག་དེ་གུ་ཁ་སྐོང་། དེ་ལས་དམག་མི་འདི་ཏེ་ད་དམག་ཏེ་ཡོདཔ་ཅིག་300་ལང་མ་ལ་ཅིག་ཏེ་དེ་སྦེ་བཟུང་སྟེ་སྦེ་འབད་བའི་གི་དམག་ཏེ་མགོན་བླ་མ་ཏེ་བདེ་མཆོག་མགོན་པོ་ཟེར་མི་འདི་གིས་ཏེ་ནཱ་ལས་སྦེ་ཁོང་གི་རྒྱབ་སྐྱོར་སྦེ་ཏེ་དེ་སྦེ་འབད་ནི་འདི་གིས་དེ་སྒང་མགོན་བླ་མ་མགོན་པོ་ཏེ་མགོན་བླ་མ་བདེ་མཆོག་མགོན་པོ་ཟེར་མི་འདི་ཏེ་བྱོག་སྟེ་སྦེ་འགྱོ་ཚུགས་ཏེ་འབད་ས་ཅིག་རུང་ཕ་རི་མ་ལྷོདཔ་ཅིག་ཁ་ལས་སྦེ་ཏེ་དྲང་སྲོང་གཟའ་ཡི་གི་ད་ཁ་ཐུག་རྐྱབ་སྟེ་སྦེ་དྲང་སྲོང་གཟའ་ཡི་གི་གཟིར་ཁ་ཕོག་སྟེ་སྦེ་ཏེ་ལམ་ཁ་ལུ་གྱོངས་སོ་ནུག་ཟེར་མས། ཁོང་ནཱ་ལས་བྱོག་འགྱོ་ཚུགས་ཏེ་འབད་ས་ཅིག་རུང་ལམ་ཁ་ལུ་དཔལ་ལྡན་འབྲུག་པའི་གི་ཆོས་སྲུང་འདི་ཚུ་བཀའ་གཉན་ནི་འདི་གིས་དྲང་སྲོང་གཟའ་ཡི་གི་གཟིར་ཁ་ཕོག་སྟེ་སྦེ་ལམ་ཁ་ལུ་ཁོ་དེ་ནང་ལུ་སྲོག་བཅད་དེ་སྦེ་ཤི་སོ་ནུག་ཟེར་མས། མགོན་བླ་མ་བདེ་མཆོག་མགོན་པོ་ཟེར་མི་འདི་ར། དེ་ལས་དེ་མ་ཚད་དེ་ལས་བྲུབ་ཁུང་ནང་ལུ་ཚུད་དེ་སྦེ་ཡོད་མི་གི་བོད་པའི་གི་དམག་དཔོན་འདི་ཚུ་ལས་སྡེ་སྲིད་ཁོ་ར་གི་ཏེ་དེ་སྒང་གདུང་ནག་པོ་འདི་གི་ཏེ་གདུང་ནག་པོ་ཟེར་མི་འདི་དེ་གི་གྲལ་ཁ་ལས་མེདཔ་སྦེ་འོང་ནི་མས་ཟེར་ཨིན་མས་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ཁོང་དམག་དཔོན་འདི་ཚུ་དང་དམག་འདི་ཚུ་གི་མིང་བྲིས་ཏེ་སྦེ་ལིང་ག་ནང་བཙུགས་ཏེ་ཡོད་མི་འདི་ཚུ་གི་ནང་ལས་བཏོན་ཏེ་སྦེ་བལྟཝ་ད་ལོག་སྟེ་བཏོན་བཅུགཔ་ད་ལུ་ཏེ་ཁོ་ལུ་རྟགས་མཚན་མ་ཐོནམ་མ་གཏོགས་ཏེ་གཞན་འདི་ཚུ་ཏེ་ཐོན་ཐོནམ་ཨིན་པས་ཟེར་མས། ཏེ་གདུང་ནགཔོ་འདི་ལགས། ད་ཨ་ནི་སྦེ་ཡོད་པའི་གི་བོད་དམག་འདི་ཚུ་ཡང་ཏེ་གདོང་ཁ་ར་ལ་ལུ་ཏེ་ཤི། ལ་ལུ་ཅིག་ཏེ་ལག་པ་ལུ་བཙོན་སྦེ་བསྡམས་ཚུད། ཏེ་ལ་ལུ་བྱོག་སྟེ་སྦེ་མ་ཐལ་བར་སྦེ་ཏེ་སྒར་ནང་ལུ་སྡོད་དེ་འབད་ས་ཅིག་རུང་ཏེ་ད་ང་བཅས་ར་གི་ནང་ལུ་དེ་སྒང་ནམ་ཟླ་གི་དུས་ཚོད་འདི་ཚདཔ་ལོང་མི་གི་དུས་ཚོད་མེད་པར་དེ་སྒང་ལས་གནམ་ ཏེ་སོ་ཁུ་ཚདཔ་འགོ་བཙུགས་ནི་གི་ཟླཝ་གསུམ་པ་འབད་ནི་འདི་གིས་ཏེ་དམྱལ་བ་ལུ་སྡོད་དོ་བཟུམ་བཏང་ཡི་ཟེར་མས། ས་ཚ་དྲོད་འབར། ཁོང་ར་ཡང་གངས་མ་ནང་གི་མི་འབད། དེ་གུ་ནཱ་ང་བཅས་རའི་འབྲུག་རྒྱལ་ཁབ་འདི་ནང་ཟླཝ་གསུམ་པའི་ནང་ལས་ཚདཔ་ལོང་སྦེ་འབད་ནི་འདི་གིས་དམྱལ་བ་ལུ་ངོ་མ་སྦེ་ལྷོད་ལྷོདཔ་བཟུམ་མའི་གི་ཏེ་སྡུག་བསྔལ་མྱོང་སྟེ་སྦེ་སྡོད་དགོཔ་བྱུངམ་ལས་བརྟེན་ཏེ་སྦེ་བོད་ཀྱི་བླ་ཆེན་འདི་ཚུ་ལུ་ཏེ་འབྲུགཔ་དང་གཅིག་ཁར་ལུ་ཆིངས་འགྲིག་ཅིག་བཟོ་གནང་ཟེར་ཏེ་གསོལ་བཏབ་ཞུ་དགོཔ་འདི་ཏེ་དེ་སྒང་ཨ་ནི་ཁར་ལུ་ཐོན་ཡི་ཟེར་མས། བོད་ཀྱི་བླ་ཆེན་འདི་ཚུ་ལུ། ཏེ་དེ་སྒང་རྗེ་རིན་པོ་ཆེ་འདི་གིས་དམག་གི་རྒྱལ་ཁ་འདི་འབྲུག་པ་གིས་ཐོབ་ཚུགས་པའི་གི་མཐུ་དང་ནུས་པ་དཔལ་ལྡན་འབྲུག་པ་རིན་པོ་ཆེ་སྐུ་དངོས་དང་དབྱེ་བ་ག་ཅི་མེདཔ་སྦེ་སྟོན་གནངམ་ལས་རྗེ་རིན་པོ་ཆེ་རྒྱལ་སྲས་བསྟན་འཛིན་རབ་རྒྱས་འདི་དཔལ་ལྡན་འབྲུག་པའི་གི་བསྟན་སྲིད་འདི་ལུ་དཔལ་ལྡན་འབྲུག་པ་རིན་པོ་ཆེ་དང་བཀའ་དྲིན་མཉམ་མཉམ་སྦེ་མཛད་པའི་གི་སྐྱེས་མཆོག་དམ་པ་ཅིག་ལུ་ཏེ་དེ་སྦེ་འགྱུར་ཏེ་སྦེ་བཞུགས་གནང་གནང་མི་གི་ཏེ་མཛད་ཤུལ་བཟང་པོ་ཅིག་ཨིན་པས་ཟེར་ཞུ་ནི་ལགས། ལགས་སོ་ལགས། ད་ད་རིས་ཨ་ནི་ཁར་བཞག་སྟེ་སྦེ་ཏེ་འཕྲོ་མཐུད་དེ་སྦེ་ནངས་པ་ལས་ནཱ་ནུ་མ་ཞུ་གེ་ཟེར་ཞུ་དོ་ལགས།